ཏེ་གཟིགས་དགོཔ་འདུག་ཟེར་ཞུ་ནི་ལགས། ད་ནཱ་ལུ་སྤྱིར་བཏང་གི་ད་མི་སྡེ་ལས་ཚོགས་འདི་ཚུ་གི་ཕྱག་ལཱ་ག་ཅི་དང་ག་ཅི་ར་ལུ་ར་ཏེ་གནངམ་ཨིན་ན་ཟེར་བ་ཅིན་ད་ཐད་ཀར་དུ་འབད་བ་ཅིན་ང་བཅས་ར་མི་སྡེ་ལུ་ཕན་ཐོགས་པའི་གི་ཏེ་ཕྱག་ལཱ་གནང་དགོཔ་ཨིན་པས་ལགས། དེ་ལས་གཉིས་པ་འདི་ཏེ་ཁོང་ར་ད་ང་བཅས་ར་གི་ཚོང་ལཱ་ནང་བཟུམ་ཅིག་འབད་རུང་ཏེ་ཁོང་ར་ལུ་ཏེ་སྡེ་ཚན་ནང་ལུ་ཁོང་ར་ལུ་ཁེ་ཕན་གཅིག་པའི་གི་མིའུ་ཅུ་ཨལ་ཨིན་ཊ་རེསཊ་ལགས། ཨ་ནི་གི་ཏེ་མི་སྡེ་ལས་ཚོགས་འདི་ཚུ་ཏེ་ཨ་ནི་བཟུམ་སྦེ་འདུག་ཟེར་ཞུ་ནི་ལགས། ད་འདི་འབདཝ་ད་ལུ་ང་བཅས་ཀྱི་མི་སྡེ་ལས་ཚོགས་ཀྱི་བཅའ་ཁྲིམས་ངོ་མ་གི་ནང་ལུ་ཡང་ཏེ་འབད་རུང་མ་རུང་ཆོགཔ་མ་ཆོགཔ་ད་ང་བཅས་ར་ཆོས་ཕྱོགས་ཀྱི་ཁ་ཐུག་ལས་སྲིད་ཀྱི་ཁ་ཐུག་ལས་འདི་ཚུ་ཏེ་ཨ་ནི་བཟུམ་གྱི་མི་སྡེ་ལས་ཚོགས་འདི་ཚུ་ཏེ་ང་བཅས་ནང་ལུ་དམ་དམ་སྦེ་ཏེ་འབད་དགོ་པའི་གི་གནད་དོན་འདི་ཚུ་ང་བཅས་ཀྱི་བཅའ་ཡིག་ནང་ལུ་བཀོད་དེ་འདུག་ཞུ་ནི་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་ང་གིས་ད་ལྟོ་ཞུ་དགོ་མི་འདི་ག་ཅི་སྨོ་ཟེར་བ་ཅིན་ཕྱི་རྒྱལ་ཁབ་ནང་ལས་ཕར་མི་སྡེ་ལས་ཚོགས་འདི་ཚུ་ཏེ་སྟབས་མ་བདེཝ་ཐོན་མི་འདི་ཚུ་གཙོ་བོ་གཙོ་བོ་འདི་ར་ག་ཅི་ལས་བྱུངམ་སྨོ་ཟེར་བ་ཅིན་མི་སྡེ་ལས་ཚོགས་ཀྱི་གཞི་རྩ་དང་དམིགས་ཡུལ་ད་ཨ་ནི་དང་འཁྲིལ་ཏེ་ཏེ་ཕྱག་ལཱ་མ་གནངམ་ལས་བརྟེན་ཏེ་གིས་སྦེ་ཏེ་དཀའ་ངལ་འདི་མང་ཤོས་ར་འདི་ལས་བརྟེན་ཏེ་བྱུངམ་ཨིན་པས་ཞུ་ནི་ལགས། ཨ་ནི་ལས་བརྟེན་ཏེ་གིས་སྦེ་རྒྱལ་ཁབ་ཀྱི་སྲིད་ལུ་བརྡབ་གསིག་རྐྱབ། རྒྱལ་ཁབ་ཀྱི་དཔལ་འབྱོར་གྱི་གོང་འཕེལ་ལུ་བརྡབ་གསིག་རྐྱབ། ཏེ་གཞན་དང་གཞན་ལུ་ཡང་ཏེ་བརྡབ་གསིག་རྐྱབ་མི་འདི་ཕྱི་རྒྱལ་ཁབ་ནང་ལས་ཕར་འདི་གི་ཉམས་མྱོང་ང་བཅས་ར་གི་ཁྱིམ་ཚང་རྒྱལ་ཁབ་མིང་བཏོན་ཏེ་སྦེ་ཞུ་དགོཔ་མིན་འདུག་ལགས། ཏེ་ང་བཅས་ར་གི་ཐག་ཉེ་ཤོས་ཀྱི་ཁྱིམ་ཚང་རྒྱལ་ཁབ་ནང་ལས་ཕར་ཡང་མི་སྡེ་ལས་ཚོགས་འདི་ཚུ་གི་སྟབས་མ་བདེཝ་སྦོམ་ཡོད་མི་འདི་ཏེ་འདི་ཚུ་ལས་བརྟེན་ཏེ་ཨིན་ཟེར་ཏེ་རོགས་ཀྱིས་ཡང་ལས་ཡང་དུ་ཏེ་སླབ་སྲོལ་འདུག་ལགས། ཏེ་ང་བཅས་ལུ་ཡང་དེ་སྦེ་བཤདཔ་ཨིན་པས་ཞུ་ནི། ཨ་ནི་འབདཝ་ལས་བརྟེན་ཏེ་གིས་ཏེ་ང་རའི་ཁ་ཐུག་ལས་ད་ལྟོ་མཇུག་ཞུ་བ་ཅིན་ལགས། ད་ང་བཅས་ར་ཚོགས་ཆུང་གི་གསུང་གྲོས་གནངམ་ད་ལུ་ཐད་ཀར་དུ་ད་ལེའུ་གསུམ་པ་ནང་ལུ་ཏེ་ང་བཅས་ར་མི་སྡེ་ལས་ཚོགས་ཀྱི་གཞི་རྩ་དང་དམིགས་ཡུལ་གྱི་ལེའུ་ཅིག་འདུག་ལགས། ད་ཨ་ནི་འདི་ཏེ་ང་བཅས་ཚོགས་ཆུང་གི་ཁ་ཐུག་ལས་ལེགས་ཤོམ་སྦེ་ར་མཐིལ་ཕྱིན་སྦེ་ར་གཟིགས་དགོཔ་འདུག་ཟེར་ཞུ་ནི་ལགས། གཅིག་འདི། དེ་ལས་ལེའུ་བདུན་པ་ནང་ལུ་ང་བཅས་ར་ཕྱི་རྒྱལ་ཁབ་ཀྱི་ཏེ་མི་སྡེ་ལས་ཚོགས་ཀྱི་ཏེ་མ་བམ་སེང་ཅིག་འདུག་ལགས་ལེའུ་ཅིག། ཏེ་ཨ་ནི་འདི་ཡང་ང་བཅས་ར་གི་ཚོགས་ཆུང་གི་ཁ་ཐུག་ལས་ཏེ་གཞན་དང་གཞན་ལེའུ་གཞན་དང་གཞན་ཡང་གནད་དོན་གཞན་དང་གཞན་ཡང་གཟིགས་པའི་གུ་ལུ་ཏེ་ཨ་ནི་ལེའུ་གཉིས་འདི་ང་རའི་ཁ་ཐུག་ལས་འདི་ཏེ་ནཱ་ཚོགས་ཆུང་གི་ཁ་ཐུག་ལས་ལེགས་ཤོམ་སྦེ་ར་གཟིགས་དགོཔ་འདུག། ཏེ་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་ཏེ་ཨ་ནི་ལེའུ་གསུམ་པ་འདི་ཏེ་ང་གིས་ཏེ་ང་བཅས་ཀྱི་ཡིག་ཆ་འདི་མཇལཝ་ད་ལུ་ཁོང་གིས་འདི་ཏེ་ག་ཅི་སྨོ་དཔྱད་ཡིག་འདི་ད་ལྟོ་མ་ལེབ་ང་བཅས་ལུ་ཕུལ་གནངམ་ཨིན་མས་ལགས། ཨ་ནི་འབདཝ་ད་ལུ་ཁོང་གིས་རྒྱལ་ཡོངས་ཚོགས་སྡེ་གི་ནང་ལུ་འདི་ཨ་ནི་ལེའུ་གཉིས་འདི་ལེགས་ཤོམ་སྦེ་ཏེ་མ་གཟིགསཔ་བཟུམ་ཅིག་འདུག་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་ང་བཅས་ར་ནཱ་ཚོགས་འདུ་ཆེན་མོ་གི་ཏེ་ཚོགས་ཆུང་ལུ་ཏེ་ཕྱག་ལཱ་འདི་གནངམ་ད་ལུ་ཨ་ནི་འདི་ཨ་ཙི་ཅིག་ཏེ་ཐེབས་ཅིག་སྦེ་ར་ཏེ་གཟིགས་ཏེ་སྦེ་བཀའ་དྲིན་བསྐྱངས་པ་ཅིན་ཏེ་ཕན་རླབས་ཆེ་ནི་བཟུམ་སྦེ་ཚོརཝ་མས་ཟེར་ཞུ་ནི་ལགས། བཀའ་དྲིན་ཆེ།